སྐུ་གཟུགས་བཟང་པོ་ལགས། ད་རིས་ཤེལ་ཐག་ཐུང་ཀུ་ཅིག་བཏང་དགོ་པས་ཟེར་མནོ་སྦེ་ནཱ་བུ་གི་སྐུ་མདུན་ལུ་བཅར་དོ་ཟེར་ཞུ་ནི། ཤེལ་ཐག་འདི་ག་ཅི་སྨོ་ཟེར་བ་ཅིན་ཨ་ནི་ག་ཅི་མས་ལགས། ཨ་ནི་འདི་འཛམ་གླིང་ནང་ལུ་ཏི་རུ་མེན་མ་ཤེས། ཏི་རུ་ཡོད་རེ་ཡོད་ས་ཅིག་གི་དཔོན་འདི་ཨ་ནི་ཨིན་ཟེར་ཞུ་ནི། ཏི་རུ་ག་ར་གི་དཔོན། ཏི་རུ་ག་ར་གི་ཨ་པ། ཏི་རུ་ཤུགས་ཆེ་ཤོས། ག་ཏེ་འགྱོ་སྟེ་ར་འབད་ས་ཅི་རུང་ར་འགྱོ་མ་བཏུབ་ཟེར་མི་འདི་རྒྱལ་ཁབ་ཕུད་རྡོག་ཅིག་ར་མེད་པའི་གི་ཏི་རུ་འདི་ཨ་ནི་ཨིན་ཟེར་ཞུ་ནི་ལགས། ཨ་མི་རི་ཀན་ཌོ་ལར་འདི། ད་ཌོ་ལར་འདི་གི་སྐོར་ལས་འབད་ཞིནམ་ལས་ཤེལ་ཐག་ཅིག་བཏང་དགོ་པས་ལགས། ད་ཨ་ནི་འདི་ཚུ་ང་བཅས་འབྲུག་པའི་མི་འདི་ཚུ་གིས་ཤེས་དགོཔ་གནམ་མེད་ས་མེད་གལ་ཆེ་དྲགས་འདུག་མནོ་འབད་ཞིནམ་ལས་ཏེ་ཤེལ་ཐག་ཅིག་བཏང་ནི་སྦེ་མནོ་བསམ་བཏང་ཡི་ཟེར་ཞུ་ནི། ད་ད་རིས་ཀྱི་དུས་ཚོད་ནང་ལུ་ད་ཌོ་ལར་གྱི་ཤུགས་འདི་ཏེ་ཉིནམ་གཅིག་བ་ཉིནམ་གཅིག་མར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 ་སྦེ་བབས་འགྱོ་དོ་ཟེར་ཞུ་ནི་ཨིན་ལགས། དེ་ཡང་ཏེ་ད་ངོ་མ་འདི་ར་ཨ་མི་རི་ཀ་གི་ཌོ་ལར་བབས་འགྱོ་དགོ་མི་གི་གནད་དོན་ངོ་མ་ར་ཅིག་ར་ཤི་ཡ་དང་ཡུ་ཀེ་རེན་གྱི་དམག་འདི་ལས་བརྟེན་ཏེ་ར་ཨིན་ཟེར་ཞུ་ནི། དམག་འདི་ལས་བརྟེན་ཏེ་གིས་འབད་ཞིནམ་ལས་ཏེ་ད་འཛམ་གླིང་ནང་ལུ་ཧེ་མ་ལས་གཞི་བཙུགས་འབད་དེ་ཡོད་མི་གི་ལམ་ལུགས་འདི་ཚུ་ག་ར་འགྱུར་བཅོས་འགྱོ་ཡི་གི་དུས་ཚོད་ཅིག་མས་པ་ལགས། ཨ་ནི་གུ་ཏེ་ཁེབ་ས་སྦེ་ཨ་ནི་གུ་ཏེ་དུམ་གྲ་ཅིག་འགྱོ་བཏུབ་པས་ཟེར་མནོ་སྟེ་གིས་འབད་ཞིནམ་ལས་ཏེ་ར་ཤི་ཡ་གིས་འགོ་བཙུགས་ཏེ་གིས་སྦེ་ད་རིམ་པ་བཞིན་དུ་སྦེ་ཏེ་ག་ར་གིས་ཏེ་ཨ་ནི་འདི་ལེགས་ཤོམ་འདུག་ཟེར་ཏེ་ངོས་ལེན་མཛདཔ་མས་ཟེར་ཞུ་ནི། དེ་ག་དེ་སྦེ་ཟེར་བ་ཅིན་ད་ར་ཤི་ཡ་གིས་ཨིན་ཌི་ཡ་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་ཏེ་མར་ཁུ་བཙོངམ་མས། མར་ཁུ་འདི་ཏེ་བཙོང་ཨིན་ཌི་ཡ་ལས་རུ་པི་ནང་ལུ་སྦེ་ལེནམ་མས་པ་ལགས་ཏི་རུ་འདི། ཏེ་ཨིན་ཌི་ཡ་གིས་ར་ཤི་ཡ་དང་གཅིག་ཁར་ཚོང་རྐྱབ་པའི་གི་ནམ་དུས་འདི་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་ཡར་ཚོང་བཏང་ཡར་ལས་མར་རུ་བལ་སྦེ་ལེན་འབད་ཞིནམ་ལས་ད་ཨ་ནི་བཟུམ་འབད་ནི་འགོ་བཙུགས་ཏེ་གིས་འབད་ཞིནམ་ལས་ཏེ་ད་ཧ་ལམ་རྒྱལ་ཁབ་ག་ར་ནང་ལུ་ཁྱབ་སྟེ་འགྱོ་དེས་ཟེར་ཞུ་ནི་ཨིན་ལགས། ཨ་ནི་འདི་ད་ཌོ་ལར་འདི་རིམ་པ་བཞིན་དུ་ག་ར་ནང་ལས་བཏོན་བཏང་དེས་ཟེར་ལགས། ད་ཨ་ནི་འདི་ད་རྒྱ་ནག་གིས་ཨ་ནི་ནང་ལུ་ཤུགས་གནམ་མེད་ས་མེད་བཏོན་མི་ཅིག་རྒྱ་ནག་ཨིན་མས་ལགས། ཏེ་རྒྱ་ནག་འདི་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་ཁབ་41་དང་གཅིག་ཁར་ཏེ་རྒྱ་ནག་གི་ཏི་རུ་འདི་ཕར་བཏང་རྒྱལ་ཁབ་41་གི་ཏི་རུ་འདི་ཚུར་ལེན་ནི་སྦེ་ཏེ་ཁ་འཆམ་བྱུང་ནུག་ཟེར་ཞུ་ནི་ཨིན་ལགས། ལཱ་འབད་ནི་འགོ་བཙུགས་ད་ནུག། དེ་བཟུམ་འབད་ཞིནམ་ལས་ཏེ་རྒྱ་གར་རྒྱལ་ཁབ་འདི་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་རྒྱལ་ཁབ་ཡོདཔ་ཅིག་23་དང་གཅིག་ཁར་ཏེ་ཨ་ནི་གི་ལཱ་འདི་འགོ་བཙུགས་ད་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཚོང་ག་ཅི་ར་རྐྱབ་སྟེ་འབད་ས་ཅི་རུང་ང་བཅས་ཕྱི་རྒྱལ་ཁབ་ག་ཏེ་ལས་ཚོང་བཏོན་ཏེ་ར་འབད་ས་ཅི་རུང་ར་ཧེ་མ་ར་པེ་མེནཊ་འདི་ཌོ་ལར་ནང་རྐྱབ། ཧེ་མ་ར་རང་གི་ཏི་རུ་འདི་ཌོ་ལར་ནང་བསྒྱུར་བཅོས་འབད། དེ་ལས་ཌོ་ལར་གྱི་ཐོག་ལུ་འབད་ཞིནམ་ལས་རྒྱལ་ཁབ་གཞན་ཁ་ལུ་ཏེ་པེ་མེནཊ་རྐྱབ། པེ་མེནཊ་རྐྱབ་ཚརཝ་ཅིག་དེ་ལས་ཕར་ལས་ཅ་ལ་ལེན་འབད་ཞིནམ་ལས་ཨིན་ཅི་མིན་ཅི་བར་ན་ལུ་ཌོ་ལར་བཟོ་མི་ཅིག་འཛུལ་ཏེ་འདུག་པ་ལགས། ད་ཨ་ནི་ཌོ་ལར་འདི་བཏོན་བཀོ་བའི་སྒང་ལས་ཨ་ནི་འཛུལ་ཏེ་སྡོད་པའི་གི་ནམ་དུས་ལུ་ཨིན་པ་ཅིན་ཨ་མི་རི་ཀ་གི་ཌོ་ལར་འདི་ཏེ་གོང་མར་བབས་པའི་བཟོ་མི་འདི་མ་པ་ལས་མིན་ནུག་པ་ཏེ། ཏེ་ཡར་དུམ་གྲ་རེ་ཡར་སེང་མར་ཕབ་ཀྱི་བྱུངམ་མ་གཏོགས་ཅིག་མ་པ་ཏེ་ཏི་རུ་འདི་གནམ་མེད་ས་མེད་ཤུགས་ཡོདཔ་སྦེ་ར་སྡོདཔ་མས་པ་ལགས། ཏེ་ཁེབ་ས་འདི་ཨ་མི་རི་ཀ་ལུ་གནམ་མེད་ས་མེད་ཏེ་སྡོད་ས་གི་ཁེབ་ས་ཨིན་མས་པ་ཏེ། ད་རྒྱལ་ཁབ་འདི་ཚུ་གིས་ཨ་ནི་བཏོན་བཀོ་བའི་སྒང་ལས་ཌོ་ལར་གྱི་ཤུགས་ཚད་འདི་མར་བབས་འགྱོ། ཏེ་ཨ་མི་རི་ཀ་ལུ་ཁེབ་ས་ཡང་ཉུང་སུ་ཅིག་འབད་ཞིནམ་ལས་འགྱོ་བའི་གི་དུས་ཚོད་ཅིག་ཨིན་པས་ཟེར་ཞུ་ནི། འདི་ནང་ལུ་ད་ང་བཅས་ཀྱིས་ཧ་གོ་དགོཔ་ངོ་མ་ར་ག་ཅི་འདུག་ཟེར་བ་ཅིན་ད་ང་ར་བཟུམ་ཅིག་འབད་བ་ཅིན་འདི་ཏེ་འདི་ཌོ་ལར་འདི་གནམ་མེད་ས་མེད་ཅིག་ལག་ལེན་འཐབ་སྦེ་འབད་དགོ་པའི་ལཱ་ར་མིན་ནུག་ལགས། ད་ལ་ལུ་ཅིག་འདུག་པ་ཏེ་ལགས། ཌོ་ལར་གནམ་མེད་ས་མེད་ལག་ལེན་འཐབ་སྦེ་ཏེ་ཚོང་འབྲེལ་རྐྱབ་དགོ་མི་ཨ་ནི་འདི་ཚུ་དུམ་གྲ་ཅིག་ཐུགས་རིག་སྒྲིམ་དགོཔ་འདུག་ཟེར་ཅིག་ལགས། གཉིས་པ་གི་ཐད་ཁར་ལུ་ལྷོདཔ་ད་ལུ་ཌོ་ལར་ཡོད་ས་གི་ས་གོ་ནང་ལས་པེ་མེནཊ་འདི་ཚུ་ཏོ་ལོབ་ལ་སོགས་པ་འདི་ཚུ་ཌོ་ལར་ནང་ཐོབ་མི་འདི་ཚུ་གིས་ཏེ་ཌོ་ལར་བསགས་ཏེ་གིས་འབད་ཞིནམ་ལས་ཡོདཔ་འདྲཝ་ཅིག་འབད་བ་ཅིན་ཏེ་དུམ་གྲ་རེ་ཏེ་ད་ཟད་འགྲོ་བཏང་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་གུ་ལྷོད་ནུག་ཟེར། ད་ང་བཅས་འབྲུག་པའི་གི་ལང་ཤོར་ཅིག་ཡོད་པ། མི་འགྱོ་འོང་མི་འབད་འོང་ཟེར། ད་དཔེ་འབད་བ་ཅིན་ཏེ་ད་ནད་གཞི་འདི་ཐོན་མི་གི་ནམ་དུས་འདི་ནང་ལུ་ད་རིམ་པ་བཞིན་དུ་མར་ལས་ཡར་ཐོན་འོང་དོ་ཟེར། ད་འབདན་འཛུལ་སྒོ་འདི་ཚུ་ཡང་བསྡམ་དོ་ཟེར་སླབ་པའི་གི་ནམ་དུས་འདི་ནང་ལུ་ཡང་འཛུལ་སྒོ་མི་བསྡམ་འོང་། ཉིནམ་དག་པ་ཅིག་བཞག་ནི་འོང་། ཨ་ནེ་སྦེ་གནམ་མེད་ས་མེད་ཨ་ནེ་སྦེ་སྡོདཔ་མས་པ་ཏེ་ལགས། དབུགས་ལྷོད་ཏོག་ཏོ་སྦེ། ཏེ་ང་བཅས་འབྲུག་པའི་གི་འབད་སྲོལ་ཅིག་ཡོད་ཟེར་ཞུ་ནི། ཨ་ནེ་སྦེ་ ཏེ་ཨ་ནི་སྦེ་ཞུ་མ་ད་པར་འབད་ཞིནམ་ལས་ཏེ་རྒྱལ་སྤྱི་གི་གནས་ཚུལ་འདི་ཚུ་གསན་ཏེ་གིས་འབད་ཞིནམ་ལས་འདི་བདེན་ག་མི་བདེན་ག་ག་དེ་སྦེ་ཨིན་ན་ཏེ་དུམ་གྲ་ཅིག་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཏེ་འདི་ནང་དོན་ཉིད་ལས་ང་བཅས་ར་འབྲུག་ཨ་མི་རི་ཀ་ལུ་ཡོད་མི་འདི་ཚུ་གིས་ད་ཏི་རུ་དུམ་གྲ་ཅིག་བསགས་ཏེ་ཡོད་པ་ཅིན་ད་ལྟོ་དུས་ཚོད་གནམ་མེད་ས་མེད་ལེགས་ཤོམ་ཨིན་པས། ཨིན་བེསཊ་འབད་ནི་གི་ཏེ་ཨིན་བེསཊ་མེནཊ་བཏང་པ་ཅིན་ཏེ་ད་རེས་ཀྱི་ད་ལྟོ་གི་དུས་ཚོད་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ད་དེ་གིས་སྦེ་ཏེ་ཌོ་ལར་གྱི་ད་ལྟོ་ཁོང་གིས་འཆར་གཞི་བརྩམ་དོ་བཟུམ་འབད་ཞིནམ་ལས་ཏེ་ཌོ་ལར་གྱི་གོང་འདི་མར་བབས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རྒྱུད་ང་བཅས་ལུ་འདི་ཏེ་ང་ར་ལུ་འདི་ག་ཅི་ཕོག་ནི་ན་བུ་ཌོ་ལར་དང་གཅིག་ཁར་འབྲེལ་བ་འཐབ་སྡོད་མི་འདི་ཚུ་ལུ་རྒྱུད་སྦོམ་སྦེ་ཕོག་ནི་གི་ཉེན་ཁ་འདུག་ཟེར་ཏེ་གནས་ཚུལ་དང་འདྲཝ་འབད་ཞིནམ་ལས་ཞུ་དོ་ལགས། ཏེ་ཨ་ནི་འདི་དུམ་གྲ་ཅིག་ཧིང་སངས་ས་སྦེ་མཁྱེན་ནི་གི་དོན་ལུ་རྒྱལ་སྤྱི་གི་གནས་ཚུལ་འདི་ཚུ་དུམ་གྲ་ཅིག་ལོང་སྟེ་གིས་འབད་ཞིནམ་ལས་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ཏེ་བཱའི་བཱའི་ཊ་ཊ་ཟེར་སླབ་ནི་ཉེན་ཁ་འདུག་མས་ལགས། ཨ་ནི་ཌོ་ལར་འདི་གནམ་མེད་ས་མེད་ཉེན་ཁ་སྦོམ་ཅིག་གུ་འགྱུར་སོ་ནུག་ཟེར་ཞུ་ནི།